དཔལ་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ད་ལོག་སྟེ་ར་ཆོས་ཀྱི་ས་བོན་ཟེར་བའི་གི་རྒྱུན་ལམ་གྱི་ཐོག་ལུ་ད་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་འབྲེལ་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་ཁ་ཙ་ཁ་ཉིནམ་ཏེ་ང་ར་དང་འབྲེལ་བའི་གི་ངོ་སྤྲོད་མདོར་བསྡུས་ཅིག་ཕུལ་བཞག་སྟེ་ཡོད། ཏེ་མི་མང་ཆེ་ཤོས་ཅིག་གིས་བྱོན་ཞིནམ་ལས་ཏེ་དེ་སྦེ་གཟིགས་གནང་ནུག། དེ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་རའི་གི་མི་ཚེ་གི་ནང་ན་ལུ་ཏེ་ཤེས་ཡོན་ཟེར་མི་དེ་ག་དེམ་ཅིག་ཁག་ཆེཝ་ཨིན་ན། ག་དེམ་ཅིག་གལ་ཆེཝ་ཨིན་ན། ཤེས་ཡོན་དེ་མེདཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་མི་ཚེ་གི་འདི་ནང་ལུ་དཀའ་ངལ་ག་དེ་སྦེ་ཡོདཔ་ཨིན་ན། དེ་ཚུ་གི་ཐོག་ལུ་དུམ་གྲ་ཅིག་མར་ཞུ་ནི་སྦེ་ཏེ་དེ་སྦེ་བཅར་དོ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་མི་ཚེ་གི་ནང་ན་ལུ་ད་ཤེས་ཡོན་དེ་ཏེ་གནམ་མེད་ས་མེད་གལ་ཆེན་པོ་ཨིན། ཤེས་ཡོན་དེ་ལུ་ཡང་ད་ཕྱི་པའི་གི་ཤེས་ཡོན་དང་ནང་པའི་གི་ཤེས་ཡོན་ཟེར་དེ་བཟུམ་སྦེ་གི་ད་ལེ་ཤ་ཅིག་ཡོད། ད་ལྷག་པར་དུ་ང་བཅས་ཀྱི་མི་ཚེ་གི་ནང་ན་ལུ་ཏེ་ད་ནང་དོན་རིག་པའི་གི་ཤེས་ཡོན་དེ་ཏེ་གནམ་མེད་ས་མེད་ཀྱི་གལ་ཆེན་པོ་ཨིན་ཟེར་དེ་སྦེ་ཞུ་ནི་སྦེ་ཨིན། ཏེ་ནང་དོན་རིག་པ་ཟེར་བ་ཅིན་གཙོ་བོ་ང་བཅས་སེམས་ཁམས་དང་འབྲེལ་བ་ཡོདཔ་ལུ་བརྟེན་ཏེ་ཏེ་སེམས་ཁམས་ཀྱི་དང་འབྲེལ་བའི་གི་ཤེས་ཡོན་དེ་གནམ་མེད་ས་མེད་གལ་ཆེན་པོ་ཨིན། ད་དཔེར་ན་སེམས་ཁམས་དང་མ་འབྲེལ་བའི་གི་ཤེས་ཡོན་དཔེར་ན་ལག་རྩལ་གྱི་ཤེས་ཡོན་དང་ལུས་རྩལ་ལ་སོགས་པའི་གི་ཤེས་ཡོན་ལེ་ཤ་ཅིག་ཡོད། དེ་ཚུ་དེ་གནམ་མེད་ས་མེད་ཀྱི་སེམས་ཁམས་དང་འབྲེལ་བ་རང་མེད། ད་སེམས་ཁམས་དང་འབྲེལ་བ་ཤུགས་སྦེ་ཡོད་མི་དེ་ཏེ་ང་བཅས་ནང་པ་སངས་རྒྱས་པའི་གི་ཏེ་ཤེས་ཡོན་ནང་དོན་རིག་པ་དེ་ཨིན། ད་ཨ་ནི་ནང་དོན་རིག་པ་དེ་ཏེ་གནམ་མེད་ས་མེད་ཀྱི་གལ་ཆེན་པོ། གལ་སྲིད་ནང་དོན་རིག་པའི་གི་ཤེས་ཡོན་དེ་ལེགས་ཤོམ་ཅིག་མེདཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་མི་ཚེ་གི་ནང་ན་ལུ་སྐྱོན་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཕར་ལོགས་མ་ལུ་བློ་ཅིག་སླབ་སྟེ་གི་འབད་ས་ཅིག་རུང་བློ་དེ་ལེགས་ཤོམ་སྦེ་སླབ་མ་ཤེས། ཕར་ལོགས་མའི་གིས་བློ་ཅིག་སླབ་སྟེ་གི་འབད་ས་ཅིག་རུང་ཉན་མ་ཤེས། མནོ་བསམ་ཅིག་བཏང་སྟེ་གི་འབད་ས་ཅིག་རུང་འདས་པ་དང་ད་ལྟ་བ་མ་འོངས་པ་དེ་ཚུ་གི་ཐོག་ལུ་ཏེ་ད་མནོ་བསམ་ཞིབ་ཕྲ་སྦེ་བཏང་མ་ཤེས་པར་ཏེ་ད་ཁ་རི་ཁ་ཐུག་སྦེ་གདོང་ཁར་ག་ཚུད་མི་དེ་མནོ་བསམ་བཏང་འགྱོ་ནི་དང་མིག་ཏོ་གིས་ག་མཐོང་མི་དེ་ཏེ་ད་ཨིནམ་སྦེ་མནོ་བསམ་བཏང་སྦེ་དེ་སྦེ་འགྱོ་ནི། ད་ཨ་ནི་འབདཝ་ད་ལུ་ཤེས་ཡོན་མེད་པ་ཅིན་དེ་གི་རྒྱབ་ཁུངས་དང་གནས་ཚུལ་དེ་ཚུ་ཞིབ་ཕྲ་སྦེ་ཕར་བརྟག་ཞིབ་དཔྱད་མ་ཚུགས་པར་ཏེ་དེ་སྦེ་འབད་ནི་གི་སྐྱོན་ལེ་ཤ་ཅིག་དེ་སྦེ་ཡོད། དེ་འབད་ནི་དེ་གིས་ནང་དོན་རིག་པའི་གི་ཤེས་ཡོན་དེ་ཏེ་གནམ་མེད་ས་མེད་ཀྱི་གལ་ཆེན་པོ་ཨིན། ད་ནང་དོན་རིག་པ་དེ་གནམ་མེད་ས་མེད་གལ་ཆེན་པོ་ཨིནམ་ལུ་བརྟེན་ཏེ་ཏེ་ང་བཅས་རའི་གི་མི་ཚེ་འདི་ནང་ལུ་ལོ་ན་ཚོད་རྒས་ཏེ་གི་འབད་ས་ཅིག་རུང་འདྲ། ལོ་ན་ཆུང་ཀུ་ཨིན་ཏེ་གི་འབད་ས་ཅིག་རུང་འདྲ། ལོ་ན་གཞོནམ་སྦེ་ཨིན་པའི་སྐབས་ཨིན་རུང་འདྲ། ཏེ་ད་ནང་དོན་རིག་པའི་གི་ཤེས་ཡོན་དེ་སྦྱང་དགོ་པས་དེ་སྦེ་གསུངས་ཏེ། དེ་ཡང་ད་གངས་ཅན་ལྗོངས་ཀྱི་དཔལ་ས་སྐྱ་པཎྜི་ཏ་མཆོག་གིས་ག་དེ་སྦེ་གསུངས་དོ་ཟེར་བ་ཅིན། རིག་པ་ནངས་པར་འཆི་ཡང་བསླབ། ཚེ་འདིར་མཁས་པར་མ་གྱུར་ཀྱང་། སྐྱེ་བ་ཕྱི་མར་བཅོལ་བ་ཡི། ནོར་ལ་རང་ཉིད་ལེན་དང་མཚུངས་ཟེར་དེ་སྦེ་གསུངས་ཏེ་གི། ཐ་ན་ཏེ་རང་ནངས་པ་ཤི་ནི་གི་དུས་ཚོད་ཀྱི་ལྷོད་དེ་གི་འབད་ས་ཅིག་རུང་ད་རིས་ཏེ་ད་ཤེས་ཡོན་དེ་སྦྱང་དགོ་པས་གསུངས་ཏེ། ཤེས་ཡོན་ད་རིས་སྦྱང་ཞིནམ་ལས་ཚེ་འདི་གི་ནང་ན་ལུ་མཁས་པ་ཅིག་མ་ཆགས་ཏེ་འབད་ས་ཅིག་རུང་ཚེ་ཤུལ་མ་ལུ་ད་ལྟོ་རང་གི་རྒྱུ་ནོར་ལོངས་སྤྱོད་ཅིག་ཕར་ལུ་གཏམས་བཞག་མི་དེ་རང་གིས་ལོག་སྟེ་ལེན་ནི་ལེན་ཆོག་ཆོག་ཡོད་དོ་བཟུམ་ཅིག་ཨིན་ཟེར་དེ་སྦེ་གསུངས་ཏེ། ཨ་ནི་འབདཝ་ད་ལུ་ཤེས་ཡོན་དེ་གནམ་མེད་ས་མེད་གལ་ཆེན་པོ་སྦེ་གསུངས་ཏེ། ནང་དོན་རིག་པའི་གི་ཤེས་ཡོན་དེ་ཡོདཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་དབང་པོ་སྒོ་ལྔ་དེ་ཏེ་ད་ཕར་ཁ་ཕྱེ་ཞིནམ་ལས་འཛམ་བུ་གླིང་དང་ཤེས་བྱའི་གནས་ཚུལ་ཡོད་ཚད་ཐམས་ཅད་ང་བཅས་རའི་གི་དབང་པོ་སྒོ་ལྔ་གི་ནང་ན་ལུ་ཚུར་བསྡུ་ཞིནམ་ལས་ཡོདཔ་བཟུམ་ཅིག། ནང་དོན་རིག་པའི་གི་ཤེས་ཡོན་དེ་མེདཔ་བཟུམ་ཅིག་འབད་བ་ཅིན་ང་བཅས་རའི་གི་དབང་པོ་སྒོ་ལྔ་དེ་སྒོ་བསྡམས་བཞག་དོ་བཟུམ་ཅིག། དབང་པོ་སྒོ་ལྔ་ཡོད་དེ་གི་འབད་ས་ཅིག་རུང་སྒོ་བསྡམས་བཞག་ཞིནམ་ལས་ཏེ་ད་འཛམ་བུ་གླིང་དང་འཇིག་རྟེན་འདིར་ཡོད་པའི་གི་ཤེས་བྱའི་གི་གནས་ཚུལ་ཐམས་ཅད་ཏེ་དབང་པོ་སྒོ་ལྔ་གི་ཕྱི་ཁར་བཞག་ཞིནམ་ལས་ཏེ་ང་བཅས་ཀྱི་མི་ཚེ་འདི་ནམ་ར་འབད་རུང་ད་ཕྱི་ཁ་ཅིག་ལས་སྦེ་འགྱོ་དོ་བཟུམ་ཅིག་ཏེ་དེ་སྦེ་ཨིན་པས་ཟེར་དེ་སྦེ་མནོ་བཏང་མས། ད་འདི་ང་ར་རྐྱངམ་གཅིག་གི་བསམ་ཚུལ་རེ་མེན། ཏེ་ད་སྔོན་བྱོན་མཁས་པ་དང་ད་ལྟར་བཞུགས་པའི་གི་མཁས་པ་ག་ར་གིས་འབད་ད་གི་འབད་ས་ཅིག་རུང་ཤེས་ཡོན་མེད་མི་མི་གིས་བློ་སླབ་མི་ཤེས་ཟེར་ཉན་མི་ཤེས་བསམ་མི་ཤེས་ཟེར་ཏེ་ནམ་ར་འབད་རུང་གསུངས་དང་གསུང་བཞིན་པ། རང་གི་ཁ་ཐུག་ལས་དེ་གི་ཐོག་ལུ་དཔྱད་པ་ཅིག་བཏང་དེ་གི་ཐོག་ལུ་མནོ་བསམ་ཅིག་བཏང་པ་ཅིན་ཏེ་ང་ར་གིས་འབད་རུང་དེ་སྦེ་ར་ཨིན་པས་ཟེར་མནོ་བཏང་མས། ད་ཨ་ནི་འབདཝ་ད་ལུ་ནང་དོན་རིག་པའི་གི་ཤེས་ཡོན་ཟེར་མི་དེ་ཏེ་གནམ་མེད་ས་མེད་ཀྱི་གལ་ཆེན་པོ་ཅིག་སྦེ་དེ་སྦེ་ཚོརཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་ར་གིས་ད་ང་ས་གནས་ག་ཏེ་ར་འགྱོ་རུང་ང་ས་གནས་ག་ཏེ་ར་སྡོད་རུང་དཔལ་འབྲུག་པའི་མི་སེར་ཚུ་ལུ་ནང་དོན་རིག་པའི་གི་ཤེས་ཡོན་དང་འབྲེལ་བའི་གི་ཐོག་ལས་ཏེ་དུམ་གྲ་རེ་དུམ་གྲ་རེ་ཕུལ་ནི་གི་ཏེ་རེ་བ་དང་སྨོན་ལམ་དེ་སྦེ་ཡོད། ད་ཨ་ནི་འབདཝ་ད་ལུ་ད་ད་ལས་ཕར་འབད་དེ་འབད་ས་ཅིག་རུང་ཏེ་ནཱ་བུ་གིས་ཆོས་ཀྱི་ས་བོན་ཟེར་བའི་རྒྱུན་ལམ་གྱི་ཐོག་ལུ་ཏེ་འབྲེལ་བ་བཞག་སྟེ་གི་སྦེ་བཀའ་དྲིན་བསྐྱང་གནང་། ད་ནང་དོན་རིག་པ་ཟེརཝ་ད་ལུ་ནང་དོན་རིག་པ་གི་ཤེས་ཡོན་དེ་གསུང་མི་དེ་ག་ཨིན་མོ་ཟེརཝ་ད་ལུ་ད་ཤེས་ཡོན་གསུང་མི་དེ་སངས་རྒྱས་བཅོམ་ལྡན་འདས་ཨིན་པས། སངས་རྒྱས་བཅོམ་ལྡན་འདས་དེ་ག་ཨིན་ན་ཟེར་བ་ཅིན་ཏེ་ད་དེ་གི་ཐོག་ལུ་ཏེ་ལེ་ཤ་ཅིག་མར་ཞུ་ནི། ད་ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་ག་ཨིན་ན་དེ་ཏེ་ཤུལ་མ་གི་གློག་བརྙན་གྱི་ནང་ན་ལུ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་། ཤུལ་མ་ལྷོད་པའི་སྒང་ལས་ནང་དོན་རིག་པ་གསུང་མི་སངས་རྒྱས་བཅོམ་ལྡན་འདས་ཀྱི་ངོ་སྤྲོད་དེ་ནཱ་བུ་ལུ་ཕུལ་ཚུགས་པའི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།